དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་ཆོས་ཀྱི་ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་འགོད། གདུལ་བྱའི་བསམ་པ་ཡོངས་སུ་རྫོགས་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་བརྒྱུད་པར་བཅས་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། ཚེ་ད་རེས་ང་བཅས་ར་ཆ་ཁྱབ་ལུ་དལ་འབྱོར་གྱི་མི་ལུས་རིན་པོ་ཆེ་འདི་དང་སེམས་འདི་གཉིསཔོ་འདི་བསྐྱེད་དེ་གནང་མི་ང་བཅས་ར་གི་ཨ་པ་དང་ཨའི་གཉིས་ཀྱིས་གཙོས་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། འདི་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་པའི་པདྨ་བཀའ་ཐང་འདི་ལུ་ལེའུ་117ཡོད་པའི་གྲས་ལས་ལེའུ་94པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རིས་ལེའུ་95པ་འདི་ཕུལ་གེ་ཟེར་དེ་སྦེ་ཞུ་ནི་ཨིན། གུ་རུ་རིན་པོ་ཆེ་མཆོག་གིས་པདྨ་འབྱུང་གནས་ང་ནུབ་སྲིན་པོའི་ཡུལ་ལུ་འགྱོ་ནི་ཨིན་ཟེར་དེ་སྦེ་གསུངས་མི་འདི་ལུ་བོད་ཀྱི་རྒྱལཔོ་མུ་ཁྲི་བཙན་པོ་དང་འབངས་མི་སེར་འདི་ཚུ་ག་ར་སེམས་མ་དགའ་བར་ཕྱི་རུ་གཉིད་ཡང་ལོག་མ་བཏུབ་པར་སྡུག་བསྔལ་གྱིས་དུམ་དུམ་ས་ར་ལུས་ནུག། དེ་ལས་རྒྱལཔོ་མུ་ཁྲི་བཙན་པོ་གིས་གུ་རུ་རིན་པོ་ཆེ་མཆོག་བཞུགས་བཅུག་ནི་གི་དོན་ལུ་ནུབ་གཅིག་འབདཝ་ད་ཚོགས་ཀྱི་འཁོར་ལོ་རྒྱ་ཆེན་པོ་སྦེ་བསྐོར་ཞིནམ་ལས་དངུལ་གྱི་གཞོང་པ་ལུ་གསེར་གྱིས་ལྟེམ་ལྟེམ་སྦེ་བཀང་། འདི་གི་ཐོག་ཁ་ལུ་ནོར་བུ་རིན་པོ་ཆེ་འཕྲུལ་གྱིས་ཕུལ་ཕུལཝ་ཅིག་བཞག་སྟེ་གི་སྦེ་ཕུལ། གཞན་ཡང་ཆིབས་ཚ་ལུ་ལྗང་སྟོང་ཟེར་མི་ཆིབས་རྟ་གིས་གཙོ་བྱས་པའི་ཆིབས་རྟ་དྲུག་དེམ་ཅིག་ལུ་ཟ་འོག་ཟེར་བ་ཅིན་དར་ལྷམ་པ་ལྔ་དེམ་ཅིག་དང་གསེར་གྱི་སྐུདཔ་ཆ་ཁྱབ་ཀྱིས་སླ་བསྲེ་ཞིནམ་ལས་བཟོ་བཟོ་བའི་གི་གོ་ལ་ཅིག་ཨིན་པས། ཨ་ནི་ཟ་འོག་གི་གོ་ལ་འདི་རྟ་དྲུག་ལུ་བརྟེན་པའི་སྐབས་སེང་ལྡེང་གི་སྒ་སྟེགས་གསེར་གྱི་སྲབ་དང་གཡུ་ཡི་ཐུར་ཆ་ཁྱབ་བཙུགས་ཞིནམ་ལས་གུ་རུ་རིན་པོ་ཆེ་ལུ་ཕུལ། གསེར་ཕྱེ་སྦེ་ཡོད་མི་ཁལ་གཅིག་དེམ་ཅིག་དང་གཡུ་ཡི་སྙིང་པོ་བྲེ་གསུམ། ལྷ་སྲིན་མུ་ཁྲི་སྲིན་པོ་ཁོ་རའི་ཨོལ་ལྐོག་ཁ་ལུ་བཏགས་ཏེ་ཡོད་པའི་གཡུ་ཕུལ་ཞིནམ་ལས་གུ་རུ་རིན་པོ་ཆེ་ལུ་ཕྱག་ལེ་ཤ་ཅིག་ར་འཚལ་ཏེ་གི་སྦེ་དེ་སྦེ་ཞུ་ནུག། མ་རིག་མུན་པ་སེལ་མཛད་པ། ཡེ་ཤེས་སྣང་བའི་སྒྲོན་མེ་ཅན། རྟོག་པའི་དྲ་བ་གཅོད་མཛད་ཅིང་། ཉོན་མོངས་དགྲ་རྣམས་འཇོམས་མཛད་པ། ལུས་ངག་ལྟ་བའི་དམག་ཟོར་ཅན། འཁོར་བའི་ཆུ་བོ་སྒྲོལ་མཛད་པའི། ཐུགས་རྗེ་ཆེན་པོའི་གྲུ་གཟིངས་ཅན། བཤེས་གཉེན་བར་ཆད་ཞི་མཛད་པའི། གསང་སྔགས་ཐབས་ཀྱི་ཁྱད་པར་ཅན། ཤེས་རབ་ཆེན་པོའི་རལ་གྲི་ཅན། འགྲོ་བ་ཐམས་ཅད་སྐྱོབ་མཛད་པ། བསྡུ་བ་རྣམ་བཞིའི་ཕྲིན་ལས་ཅན། ཇི་སྐད་གསུང་བ་ཇི་བཞིན་བྱེད། མངོན་པར་ཤེས་པའི་ངེས་དོན་ཅན། གདམས་ངག་གང་དང་གང་ཞུས་ཀྱང་། དགྱེས་ཤིང་གནང་བའི་བཀའ་དྲིན་ཅན། རྒོལ་བ་ཐམས་ཅད་ཚར་གཅོད་པའི། ཤཱཀྱ་སེང་གེའི་ཆ་ལུགས་ཅན། བསྟན་པའི་སྲོག་དང་ཐ་མི་དད། འཇིག་རྟེན་གསུམ་ན་རྙེད་མི་སྲིད། ཁྱོད་ཀྱི་བཀའ་ལུང་མ་ལགས་པ། སུ་ལ་ཡང་ནི་མི་གཏོད་པས། བདག་མ་འགུམ་པར་བཞུགས་པར་ཞུ། སྲིན་པོ་འདུལ་ཕྱིར་ཞུ་བ་མི་སྤོབས་ཀྱང་། ཅིས་ཀྱང་ལོ་གཅིག་བར་དུ་བཞུགས་པར་ཞུ། འདི་གི་དོན་དག་འདི། གནག་དུང་དུ་འདི་དཀར་མེ་གིས་སེལ་བཏང་སྟེ་འགྱོ་བཟུམ་སྦེ་འགྲོ་བ་སེམས་ཅན་ཆ་ཁྱབ་ཀྱི་རྒྱུད་ལུ་མ་ཤེས་པའི་གནག་དུང་དུང་འདི་གིས་སྤུབས་ཏེ་ཡོད་མི་འདི་ཡེ་ཤེས་ཀྱི་དཀར་མེ་གིས་སེལ་གནང་མི་གུ་རུ་རིན་པོ་ཆེ་མཆོག། འགྲོ་བ་སེམས་ཅན་ཆ་ཁྱབ་ཀྱི་རྒྱུད་ལུ་རྣམ་རྟོག་འདྲ་མི་འདྲ་ལེ་ཤ་ཅིག་ར་སྐྱེས་བཞག་པ་ཅིན་ དགྲ་བོ་བཟུམ་སྦེ་ཡོད་མི་འདི་རྩ་བ་ལས་ར་ཏེ་བཅད་དེ་བཏང་མི་གུ་རུ་རིན་པོ་ཆེ། འདོད་ཆགས་ཞེ་སྡང་གཏི་མུག་གི་ཉོན་མོངས་པའི་དགྲ་ཆ་ཁྱབ་ཕར་བཅོམ་བཏང་གནང་མི་གུ་རུ་རིན་པོ་ཆེ། ལུང་གི་ཆོས་དང་ཡང་དག་པའི་ལྟ་བ་ཆ་ཁྱབ་ཀྱིས་འགྲོ་བ་སེམས་ཅན་ཆ་ཁྱབ་ཀྱི་དགྲ་འཇོམས་ཆེ་ཟེར་ས་ཅི་རུང་སྡིག་སྒྲིབ་དང་ཉོན་མོངས་པ་ཆ་ཁྱབ་ཨིན་མི་འདི་ལུང་དང་ལྟ་བ་གི་ཆོས་ཀྱིས་ཕམ་བཏང་གནང་མི་གུ་རུ་རིན་པོ་ཆེ། འགྲོ་བ་སེམས་ཅན་ཆ་ཁྱབ་ཁམས་གསུམ་འཁོར་བ་ནང་ལུ་ལུས་མི་ཆ་ཁྱབ་འཁོར་བ་ལས་བཏོན་གནང་མི་གུ་རུ་རིན་པོ་ཆེ། ཐུགས་སྙིང་རྗེ་གིས་དཔྱེ་བཞག་པ་ཅིན་ཆུ་ཕར་ཁ་བརྒལ་དགོ་པ་ཅིན་གྲུ་ནང་ལུ་འཛུལ་ཏེ་འགྱོ་དགོ། གྲུ་བཏང་མི་ཅིག་དགོ། ཨ་ནི་བཟུམ་སྦེ་འགྲོ་བ་སེམས་ཅན་ཆ་ཁྱབ་ཁམས་གསུམ་འཁོར་བ་ལུ་འཁྱམས་ཏེ་སངས་རྒྱས་ཀྱི་གོ་འཕང་སྒྲུབ་ད་ལུ་དམ་པའི་ཆོས་སྟོན་གནང་ཞིནམ་ལས་ཐར་པ་སངས་རྒྱས་ཀྱི་གོ་འཕང་བཀོད་གནང་མི་གུ་རུ་རིན་པོ་ཆེ་མཆོག། དམ་པའི་ཆོས་ཉམས་སུ་ལེན་ཏེ་སངས་རྒྱས་ཀྱི་གོ་འཕང་སྒྲུབ་ད་ལུ་བར་ཆད་འདི་ང་བཅས་རའི་གཉེན་ཉེ་འཁོར་ཆ་ཁྱབ་ཨིན་མི་འདི་བར་ཆད་འདི་ཚུ་མེདཔ་བཟོ་གནང་མི་གུ་རུ་རིན་པོ་ཆེ། ཚེ་གཅིག་ལུས་གཅིག་སངས་རྒྱས་ཀྱི་གོ་འཕང་སྐྱེལ་ཚུགས་ནི་གི་དོན་ལུ་གསང་སྔགས་རྡོ་རྗེ་ཐེག་པའི་ཆོས་སྟོན་གནང་མི་གུ་རུ་རིན་པོ་ཆེ། དཔྱེ་བཞག་པ་ཅིན་དཔའ་རྟགས་འདི་གིས་ག་ཅི་ཡང་ཏེ་བཏོག་བཏང་སྟེ་འགྱོ་བཟུམ་སྦེ་འགྲོ་བ་སེམས་ཅན་ཆ་ཁྱབ་ཀྱི་སྡིག་སྒྲིབ་དང་མ་རིག་པ་འདི་ཚུ་ག་ར་བཏོག་བཏང་མི་ཤེས་རབ་རལ་གྲི་དང་ལྡན་པའི་གུ་རུ་རིན་པོ་ཆེ། ཁམས་གསུམ་འཁོར་བ་ནང་ལུ་ཡོད་པའི་འགྲོ་བ་སེམས་ཅན་འདི་ཚུ་ག་ར་སྐྱབས་མཛད་གནང་མི་གུ་རུ་རིན་པོ་ཆེ། བསྡུ་བ་རྣམ་བཞི་ཟེར། སེམས་ཅན་གྱི་འགྲོ་དོན་མཛདཔ་ད་ལུ་ཁུ་བ་འབྱིན་པ་ཟེར། སྙན་པར་སྨྲ་བ་ཟེར། དོན་མཐུན་པ་ཟེར། དོན་སྤྱོད་པ་ཟེར། རྣམ་པ་བཞི་འབད་མི་ཅིག་ཡོད་པས། ཨ་ནི་བསྡུ་བའི་དངོས་པོ་རྣམ་པ་བཞི་ཐོག་ལས་སྦེ་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་མཛད་མི་གུ་རུ་རིན་པོ་ཆེ། འཇིག་རྟེན་ལས་འདས་པ་དང་འཇིག་རྟེན་པའི་གནས་སྟངས་ཆ་ཁྱབ་ག་ཅི་ཡང་མཁྱེན་ཚུགས་མི་མངོན་ཤེས་དང་ལྡན་པའི་གུ་རུ་རིན་པོ་ཆེ། གདམས་ངག་དང་དམ་པའི་ཆོས་ག་ཅི་དང་ག་ཅི་ར་ཞུ་དགོ་པས་ཟེར་བ་བཏབ་ད་ལུ་ཐུགས་དགྱེས་ཏེ་གིས་སྦེ་གནང་མི་བཀའ་དྲིན་ཅན་གྱི་གུ་རུ་རིན་པོ་ཆེ། ག་དང་ག་གིས་རྒོལ་ཏེ་གིས་སྦེ་འོང་ས་ཅི་རུང་འདི་ཚུ་ཚར་བཅད་དེ་གིས་སྦེ་བཏང་ཚུགས་མི་སངས་རྒྱས་ཤཱཀྱ་ཐུབ་པའི་གི་ཆ་ལུགས་འཛིན་ཏེ་བཞུགས་པའི་གུ་རུ་རིན་པོ་ཆེ། སྟོན་པ་བཅོམ་ལྡན་འདས་དང་གུ་རུ་རིན་པོ་ཆེ་ཁྱོད་གཉིས་འདི་ཁྱད་པར་ག་ནི་ཡང་མེད། གུ་རུ་རིན་པོ་ཆེ་ཁྱོད་བཟུམ་ཅིག་འཇིག་རྟེན་འདི་ནང་ལུ་མ་པ་ལས་ར་ཐོབ་མི་ཚུགས། པདྨ་འབྱུང་གནས་ཁྱོད་ཀྱི་བཀའ་དང་ལུང་མ་གཏོགས་པའི་གི་གཞན་ག་ཅི་ལུ་ཡང་ང་བཅས་ཆ་ཁྱབ་ཀྱིས་མི་ཉན། པདྨ་འབྱུང་གནས་ཁྱོད་ཀྱིས་བཀའ་ག་གནང་མི་འདི་ར་ང་བཅས་ཀྱིས་ཕྱག་ཞུ་ནི་ཨིན། ཁྱོད་ཀྱིས་ལུང་ག་སྟོན་མི་འདི་ལུ་ར་ང་བཅས་ཀྱིས་ཕྱག་ཞུ་ནི་ཨིན། ད་རྒྱལཔོ་མུ་ཁྲི་བཙན་པོ་ང་མ་ཤི་ཚུན་ཚོད་ཀྱི་བར་དུ་གུ་རུ་རིན་པོ་ཆེ་ཞུ་དགོ། ནུབ་སྲིན་པོའི་ཡུལ་ལུ་སྲིན་པོ་ཆ་ཁྱབ་བཏུལ་ནི་གི་དོན་ལུ་བྱོནམ་ད་ཞུ་གནང་ཟེར། དེ་སྦེ་ཞུཝ་ད་ལུ་ཞུ་ཡང་མི་ཧུམ་པས། ཨིན་ས་ཅི་རུང་ར་ལོ་གཅིག་གི་བར་དུ་ལུ་གུ་རུ་རིན་པོ་ཆེ་མཆོག་ག་དེ་སྦེ་ར་ཨིན་རུང་ཞུ་གནང་ཟེར་ང་གིས་དེ་སྦེ་ཞུ་བ་ཕུལ་ནི་ཨིན་ཟེར། ལྷ་སྲས་མུ་ཁྲི་བཙན་པོ་གིས་གུ་རུ་རིན་པོ་ཆེ་མཆོག་ལུ་ཞུ་བ་དེ་སྦེ་ཕུལཝ་ད་གུ་རུ་རིན་པོ་ཆེ་མཆོག་གི་ཞལ་ལས་དེ་སྦེ་གསུངས་ནུག། ལྷ་སྲས་པདྨ་འབྱུང་གནས་ང་ལོ་གཅིག་གི་རིང་ལུ་བོད་ཀྱི་རྒྱལ་ཁམས་འདི་ནང་ལུ་སྡོད་ས་ཅི་རུང་དོ་རུང་ཏེ་ལྷ་སྲས་ཁྱོད་ཀྱིས་པདྨ་འབྱུང་གནས་ང་དང་སོ་སོ་སྦེ་ཁ་འབྱལ་འགྱོ་ནི་འདི་ཁྱོད་ཀྱིས་ཏེ་བཟོད་ར་མི་ཚུགས་ཟེར་གསུངམ་ད་ལྷ་སྲས་མུ་ཁྲི་བཙན་པོ་འདི་གནམ་མེད་ས་མེད་བཤུམས། དབུགས་བཀག་དྲན་མེད་ཀྱི་ངང་ལུ་འགྱེལ་སོ་ནུག། དེ་ལས་ཨ་ཙི་ཅིག་ཁ་ལས་ལྷ་སྲས་མུ་ཁྲི་བཙན་པོ་འདི་དྲན་མེད་ཀྱི་ངང་ལས་ མགལ་མེ་ནང་ལས་སངས་ཞིནམ་ན་མནོ་བསམ་དེ་སྦེ་བཏང་ནུག། གུ་རུ་རིན་པོ་ཆེ་མཆོག་བྱོན་ད་པ་ཅིན་ང་བཅས་ཆ་ཁྱབ་སྐྱབས་དང་རེ་ས་འདི་དང་གཅིག་ཁར་སོ་སོ་སྦེ་ཁ་གྱེས་འགྱོ་ནི་ཨིན་པས། གཟུགས་ཁ་ལུ་ཚ་ཏོག་ཏོ་དང་དྲོད་བྱིན་ཚུགས་པའི་རྒྱབ་ཁ་ལས་བཀབ་སྟེ་བཞག་པའི་གོ་ལ་འདི་ཤུབས་འདི་འབག་སྟེ་འགྱོ་བཟུམ་ཅིག་ཨིན་པས། གདོང་ཁ་ལས་བསྟན་པའི་གི་ཁཝ་འདི་ཡང་མེདཔ་འགྱོ་སྟེ་འགྱོ་བཟུམ་ཅིག་ཨིན་པས། བོད་ཀྱི་རྒྱལ་ཁམས་ནང་ལུ་གནག་དུང་དུང་འདི་མེདཔ་བཟོ་ཞིནམ་ན་མདངས་བྱིན། དེ་ལས་དྲོད་བྱིན་ཚུགས་པའི་ཉིམ་འདི་ཡང་ནུབ་སྟེ་འགྱོ་སྟེ་འགྱོ་བཟུམ་ཅིག་ཨིན་པས། ཚེ་ད་རིས་དགོ་པའི་ལྟ་བའི་མིག་ཏོ་འདི་དང་སོ་སོ་སྦེ་ཁ་བྲལ་ཏེ་གི་མིག་ཏོ་འདི་རོགས་ཀྱིས་བཏོན་འབག་ཡར་སོངམ་བཟུམ་ཅིག་ཨིན་པས། ཟེར་དེ་སྦེ་ཐུགས་བསམ་བཞེས་ཏེ་གནམ་མེད་ས་མེད་འཁྲུལ་སྣང་ལངས་ཏེ་སྡུག་བསྔལ་གྱིས་བཟོད་མ་ཚུགས་པར་སྡོདཔ་ད་ཨ་ཙི་ཅིག་ཁ་ལས་ཐུགས་ལུ་བདེ་ཏོག་ཏོ་ཅིག་བློ་བདེ་ཏོག་ཏོ་ཅིག་བྱུང་བྱུངམ་མས། ལྷ་སྲས་མུ་ཁྲི་བཙན་པོ་གི་ཐུགས་བསམ་ལུ་ཨའི་ངེ་གི་སེམས་ཁ་ལུ་བློ་བདེ་ཏོག་ཏོ་དེམ་ཅིག་བྱུང་ཚུགས་མི་འདི་ཡང་གུ་རུ་རིན་པོ་ཆེ་གི་བྱིན་རླབས་ཨིན་ཟེར་མནོ་སྟེ་ལགཔ་ཐལ་མོ་སྦྱར་ཏེ་གི་སྦེ་གུ་རུ་རིན་པོ་ཆེ་གི་སྐུ་མདུན་ལུ་སྡོདཔ་ད་གུ་རུ་རིན་པོ་ཆེ་མཆོག་གིས་བཀའ་དེ་སྦེ་གནང་ནུག། ལྷ་སྲས་ང་ཉིད་འགྲོ་བ་ལུས་སྲོག་དང་། བྲལ་ནས་འགྲོ་བ་མ་ཡིན་གཞན་སོང་ཡང་། མྱུར་དུ་མཇལ་འོང་སྐུ་ངལ་གདུང་སེམས་ཆོད། དུས་བཟང་རྨི་ལམ་དུ་ཡང་མཇལ་དུ་མཆི། འདི་ནི་སྐྱེས་རབས་18ཐིམ་པའི་ཚེ། སྨོན་ལམ་དག་པས་ཅིས་ཀྱང་མཇལ་བར་འོང་། འདི་གི་དོན་དག་འདི། ལྷ་སྲས་པདྨ་འབྱུང་གནས་ང་འགྱོཝ་ད་པདྨ་འབྱུང་གནས་ང་ངེའི་ང་ར་གི་གཟུགས་འདི་དང་ང་ར་གི་སྲོག་འདི་གཉིས་འདི་སྟོར་འགྱོ་སྟེ་མེདཔ་འགྱོ་སྟེ་གི་སྦེ་འགྱོ་ས་ལྟ་བུ་ལས་མེན། པདྨ་འབྱུང་གནས་ང་ས་གོ་གཞན་ཁ་ལུ་སོང་ས་ཅི་རུང་ཏེ་པདྨ་འབྱུང་གནས་ང་དང་ལྷ་སྲས་ཁྱོད་མགྱོགས་པ་སྦེ་ར་མཇལ་ཚུགསཔ་ད་ལྷ་སྲས་ཁྱོད་ཀྱིས་པདྨ་འབྱུང་གནས་ངེ་གི་སྐུ་དངོས་འདི་ལུ་ཞུ་དགོ་ལོ། ཏེ་སྐུ་དངོས་པདྨ་འབྱུང་གནས་ཀྱི་སྐུ་བྱོནམ་ད་ལུ་སེམས་མི་དགའ་ཡ་ལོ་ཟེར་བའི་གི་སྡུག་བསྔལ་གྱི་སེམས་འདི་བཞག་ད་ཤིག་ད། ད་པདྨ་འབྱུང་གནས་ང་རྒྱབ་ཐལ་ཚར་བའི་གི་རྟིང་ཤུལ་ད་འདི་དུས་བཟང་དེ་ལས་རྨི་ལམ་འདི་ཚུ་ནང་ལུ་པདྨ་འབྱུང་གནས་ང་གིས་ལྷ་སྲས་ཁྱོད་དང་གཅིག་ཁར་ཆད་པ་ཐལ་འོང་པ། ད་དུས་འདི་ལས་འགོ་བཟུང་སྟེ་གི་སྦེ་ལྷ་སྲས་ཁྱོད་ཀྱི་སྐྱེས་རབས་18དེམ་ཅིག་ལང་ཚར་བའི་གི་མཐའ་མཇུག་ལུ་སྨོན་ལམ་རྣམ་པར་དག་པ་བཏབ་ལས་ལྷ་སྲས་ཁྱོད་དང་པདྨ་འབྱུང་གནས་ང་མི་ཕྱད་ཟེར་མནོ་ས་ཅི་རུང་ཡང་ཁྱོད་ར་མཇལ་ཚུགས་ཟེར་གསུངས་ཏེ་སྲས་དང་ནུབ་འདི་ཚུ་ག་ར་གུ་རུ་རིན་པོ་ཆེ་གིས་ལྷ་སྲས་མུ་ཁྲི་བཙན་པོ་ལུ་ལོག་སྟེ་གནང་ནུག། གནང་ཞིནམ་ལས་དེ་སྦེ་གསུངས་ནུག། པདྨ་འབྱུང་གནས་ང་ལུ་དེ་ཚུན་ཚོད་ཀྱི་དད་པ་ར་ཡོད་པ་ཅིན་པདྨ་འབྱུང་གནས་ང་ལུ་གུས་ཞབས་བསྐྱེད་དེ་གི་སྦེ་སེམས་མ་ཡེངས་པར་སེམས་རྩེ་གཅིག་ཏུ་བསྐྱེད་དེ་གི་སྦེ་པདྨ་འབྱུང་གནས་ང་ལུ་གསོལ་བ་བཏབ་ཤིག། ང་གིས་དུས་འདས་པ་མ་འོངས་པ་ད་ལྟ་བ་དུས་གསུམ་ཆ་རུ་ལ་པདྨ་འབྱུང་གནས་ང་གིས་བྱིན་གྱིས་བརླབ་འོང་། ད་ཡི་དམ་གྱི་ལྷ་གི་ཚབ་མ་སྦེ་སྒོམ་ཉམས་ལེན་འདི་རྒྱུན་མ་ཆད་པ་སྦེ་ལྟ་བུ་ན་བུ་ར་ག་དེ་དྲག་དྲག་སྒོམ་ཤིག། གསང་སྔགས་ཀྱི་ལྷ་ཆ་ཁྱབ་ཀྱི་བསྙེན་པ་འདི་སྒྲུབ་ད་ལུ་ཏེ་བསྙེན་སྒྲུབ་ཀྱི་ཚད་ཅིག་ཡོད། ཨ་ནི་འདི་མཐར་འཁྱོལ་ཤིག། ཕངས་སི་སི་ཡོད་པའི་སེམས་ཅན་ཆ་ཁྱབ་ལུ་ཐུགས་སྙིང་རྗེ་གིས་བཟུང་དགོ་སྨ་རེ། དམ་པའི་ཆོས་ཀྱི་ཕུ་ཐག་འདི་ཡང་ཟད་ནི་ཅིག་ཡོད། ཨ་ནི་མ་ཟད་ཚུན་ཚོད་ཀྱི་བར་དུ་དམ་པའི་ཆོས་སྒོམ་ཞིནམ་ལས་ཟད་ས་ལུ་བཀོད་ཤིག། ལྷ་སྲས་མུ་ཁྲི་བཙན་པོ་ཁྱོད་མ་ཤི་བར་སྡོད་པའི་རིང་ལུ་གེ་སར་རྒྱལཔོ་གིས་ཕུལ་མི་ཡིད་བཞིན་གྱི་ནོར་བུ་རིན་པོ་ཆེ་ཕ་རོལ་དཔུང་འཇོམས་ཟེར་མི་འདི་ཡར་ཀླུང་ཁྲ་འབྲུག་ལུ་གཏེར་ལུ་སྦ་བཞག་ཤིག། རྒྱ་ནག་རྒྱལཔོ་གིས་ཕུལ་མི་ཡིད་བཞིན་གྱི་ནོར་བུ་ཡིད་ལ་བསམ་འཕེལ་ཟེར་མི་འདི་བསམ་ཡས་དབུ་སེ་ལུ་གཏེར་ལུ་སྦ་བཞག་ཤིག། རྒྱ་གར་དབང་ཕྱུག་རྒྱལ་པོ་འདི་གིས་ཕུལ་མི་ཡིད་བཞིན་གྱི་ནོར་བུ་དགོས་འདོད་འབྱུང་བ་ཟེར་མི་འདི་ལྷ་ས་གི་གནས་ལུ་གཏེར་ལུ་སྦ་བཞག་ཤིག། ཨ་ནི་ཡིད་བཞིན་གྱི་ནོར་བུ་རིན་པོ་ཆེ་གསུམ་འདི་གཏེར་ལུ་སྦ་བཞག་ན་ག་ཅི་སྦེ་ཟེར་བ་ཅིན་བོད་ཀྱི་ བསོད་བདེ་བསོད་ནམས་འདི་ཡིད་བཞིན་གྱི་ནོར་བུ་རིན་པོ་ཆེ་འདི་གསུམ་ལས་བརྟེན་ཏེ་བྱུང་། དེ་ལས་སྒོམ་གྲྭ་དང་བཤད་གྲྭ་གི་བསྟན་པ་ཆ་ཁྱབ་བཙུགས་ཤིག། ཏེ་ཆོས་འདི་ཚུ་ག་ར་གཏེར་ལུ་སྦ་བཞག་ཤིག། པདྨ་འབྱུང་གནས་ང་གིས་སླབ་སྟེ་འགྱོ་བཟུམ་སྦེ་ནོར་བུ་རིན་པོ་ཆེ་གསུམ་འདི་གཏེར་ལུ་སྦ་བཞག་ད་པ་ཅིན་ཏེ་བོད་ཀྱི་རྒྱལ་ཁམས་ནང་ལུ་ཕན་ཐོགས་ར་ཐོགས། ག་དེམ་ཅིག་དཀའ་ངལ་བྱུང་སྟེ་གི་ར་འབད་ས་ཅི་རུང་ཏེ་བོད་ཀྱི་མི་སེར་ཆ་ཁྱབ་ཨ་ཙི་རེ་ཏེ་རང་གི་ཁ་ནང་ལས་ཕར་གསུང་ནི་མ་ཆདཔ་ཅིག། རང་གི་ཕོཝ་ལུ་བཀང་ནི་མ་ཆདཔ་ཅིག། རང་སྡོད་ས་མ་ཆདཔ་ཅིག་སྟེ་སྦེ་ཨ་ནི་ཡིད་བཞིན་གྱི་ནོར་བུ་རིན་པོ་ཆེ་འདི་ཚུ་གི་མཐུ་ལུ་བརྟེན་ཏེ་གི་སྦེ་བྱུང་ར་བྱུང་། དེ་ལས་རྒྱལཔོ་ཁྱོད་ར་དགུང་ལོ་72བཞེས་པའི་གི་སྐབས་སུ་ལུ་རྒྱལཔོ་ཁྱོད་རའི་གི་སྐུ་རིམ་སྒྲུབ་ནི་ལུ་ག་དེ་དྲག་དྲག་གསན་དགོ་སྨ་རེ། མཁའ་འགྲོ་དང་ཆོས་སྐྱོང་ཆ་ཁྱབ་དུས་རྟག་བུ་ན་བུ་འབྲལ་བ་མེད་པར་བསྟེན་ཤིག། ཚོགས་ཀྱི་འཁོར་ལོ་ཆ་ཁྱབ་རྟག་བུ་ན་བུ་བསྐོར་ཤིག། རང་གི་སྤྱོད་པ་ཟེར་འབད་བཞག་འདི་ཕྱི་དང་ནང་སྦེ་ལྷམ་པ་གཉིས་སྦེ་བཟོ་ཞིན་ན་ཕྱི་ལྟར་དུ་རྒྱལ་པོའི་གི་རྒྱལ་ཁྲིམས་སྐྱོང་ཤིག། ནང་ལྟར་དུ་དམ་པའི་ཆོས་ཉམས་སུ་ལེན་ཤིག། རང་གི་ཆ་རོགས་སྦེ་ཡང་མི་ཉམ་ཆུང་ཡོད་མི་ཆ་ཁྱབ་ཏེ་རང་གི་ཆ་རོགས་སྦེ་བསྟེན། མི་ག་ཡང་མེད་པའི་ས་གོ་ནང་ལུ་གསང་སྤྱོད་སྦེ་བྱོན་ཞིན་ན་ཏིང་ངེ་འཛིན་སྒོམ་དགོ། དམ་པའི་ཆོས་སྒྲུབ་དགོ། རང་གི་རྩ་གི་རྒྱ་མདུད་ཆ་ཁྱབ་འདི་བཤིག་བཏང་ནི་གི་དོན་ལུ་ལས་ཀྱི་ཕྱག་རྒྱ་ཟེར་གསང་ཡུམ་བསྟེན་དགོ། འདི་ག་ཅི་སྦེ་སྨོ་ཟེར་བ་ཅིན་གཟུགས་ཁ་ལུ་བདེ་བ་གང་སེམས་ཁ་ལུ་ལྷག་མཐོང་གི་ཡོན་ཏན་ཆ་ཁྱབ་སྐྱེ་ཚུགས་པའི་དགོས་པ་ཡོད། སེམས་ཡེངས་བཅུག་པའི་གི་གནས་ཆ་ཁྱབ་ལུ་སུན་སུ་ཅིག་སྦེ་འགྱོཝ་ད་ལུ་གཏད་པ་མེད་པའི་ཆོས་ཀྱི་དབྱིངས་ཀྱི་ངང་ལུ་བཞག་ཤིག། རྒྱལཔོ་ཁྱོད་ར་གི་འཁོར་ཆ་ཁྱབ་ཀྱིས་དང་པོ་ཕྱག་ཞུ་མཐའ་མཇུག་ལུ་འབད་བའི་སྐབས་སུ་ལུ་ཁོང་གི་འབད་བཞག་དང་བསམ་སྤྱོད་འདི་ཚུ་འགྱུར་འགྱོ་བའི་གི་སྐབས་སུ་ལུ་འདི་ཚུ་རྨི་ལམ་ཨིན་ཟེར་རྟག་པ་བརྟན་པ་ག་ནི་ཡང་མེད་ཟེར་དེ་སྦེ་ཐུགས་བསམ་བཞེས་ཤིག། སྒོམ་ཉམས་ལེན་འབདཝ་ད་ལུ་ཉམས་མྱོང་འཕེལ་འགྲིབ་ག་ཅི་བཟུམ་བྱུང་ས་ཅི་རུང་ག་ར་མཉམ་ཏོག་ཏོ་སྦེ་བཞག་དགོཔ་འདི་གལ་ཆེ། སེམས་ཁ་ལུ་མནོ་བསམ་བཟང་པོ་དང་ངན་པ་ག་ཅི་བྱུང་ས་ཅི་རུང་ག་ར་ཆོས་ཀྱི་སྐུ་གི་ལམ་ལུ་སྦེ་འབག་ཚུགསཔ་ཅིག་འབད་དགོ། གཞན་ཡང་གསོན་ཞིག་མངའ་བདག་ཆོས་ཀྱི་རྒྱལ་པོ། བསྟེན་མ་ཤེས་པ་ཅིན་ལྷ་འདི་ཡང་རང་གི་བདུད་སྦེ་ཐོན་འོང་སྨ་རེ། ཡུན་རིངམོ་སྦེ་སྡོད་ས་ཅི་རུང་ཡང་ཏེ་སངས་རྒྱས་ལུ་ཡང་སྐྱོན་མཐོང་མི། རང་གི་ཕོ་ཚོད་འདི་རང་གིས་ཤེས་ནི་མ་གཏོགས་གཞན་ག་གིས་ཡང་ཤེས་མི་ཚུགས། རང་ཐག་འདི་རང་གིས་གཅོད། གཞན་ལུ་བསྟུན་གྲོས་མ་རྐྱབ། ཚེ་གཅིག་ལུས་གཅིག་སངས་རྒྱས་གོ་འཕང་སྒྲུབ་ད་ལུ་མདོ་དང་རྒྱུད་ཀྱི་ཏེ་ཆོས་ལེ་ཤ་ཅིག་ར་མཁྱེན་དགོཔ་མེད། བླ་མ་གིས་བཀའ་གནང་མི་དམ་པའི་ཆོས་དང་ཏིང་ངེ་འཛིན་ཟབ་མོ་འདི་རྩེ་གཅིག་ཏུ་སྦེ་སྒོམ་གནང་ཤིག། ཕྱག་ལཱ་ར་ཟེར་ས་ཅི་རུང་སེམས་ཅན་ལུ་ཕན་ཐོགས་པའི་གི་ཕྱག་ལཱ་མ་གཏོགས་གཞན་ག་ནི་ཡང་འབད་དགོཔ་མེད། དམ་པའི་ཆོས་ནང་ལས་ཡང་གཞན་ལུ་ཕན་དགོ་པའི་ཕྱག་ལཱ་མཛད་དགོ་པས་ར་དེ་སྦེ་ཐོན་འོང་། ད་ཕྱག་དཔེ་འདི་ཚུ་ཡང་ག་ར་ཉམས་མ་བཅུག་པར་ཏེ་གཏེར་ལུ་སྦ་བཞག་གནང་ཤིག། དམ་ཚིག་ལས་ཉམས་སོང་པ་ཅིན་ངན་སོང་གསུམ་ལུ་འགྱོ་འོང་སྨ་རེ། ང་བཅས་ར་ཆ་ཁྱབ་ཀྱི་རྒྱུད་ལུ་ཉོན་མོངས་པ་དུག་ལྔ་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོདཔ་ཨིན། འདི་མར་རབ་བྱུང་ཚུགས་པ་ཅིན་ཏེ་རྩ་བ་ལས་ར་འབད་བཏང་ནི་གི་ཁ་གནོན་དང་ཡང་ཅིན་འབདན་ཏེ་མར་ཨེབ་བཞག་ཚུགས་པའི་གི་ཁ་གནོན་ལུ་ག་དེ་དྲག་དྲག་གསན་དགོཔ་འདི་གལ་ཆེ་ཟེར་དེ་སྦེ་གསུངས་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པའི་བཀོད་མི་ཚུ་གི་གྲས་ཁ་ལས་ལྷ་སྲས་མུ་ཁྲི་སྲིན་པོ་གིས་བཤོལ་བཏབ་པ་ལུ་སློབ་དཔོན་པདྨ་གིས་ཞལ་ཆེམས་སུ་བཞག་པའི་གི་ལེའུ་འདི་95པ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། ཨོ་རྒྱན་པདྨས་ཁྱོད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་དང་། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་འཁོར་རྣམས་བདག་སོགས་འགྱུར་བར་ཤོག།